རྟེན་དུ་རྙིང་པའི་སྔགས་ཟེར་རུང་ཡང་འདྲ། རབ་གནས་སྐབས་ལུ་ཏེ་སྔགས་གཙོ་ཅན་ཅིག་ཨིན། ཏེ་ཨ་ནི་ནང་ལུ་སྔགས་ཁག་གསུམ་སྦེ་ཐོན་འོངམ་ཨིན། དང་པ་དེ་ནང་ལུ་གུ་ལས་ཨོཾ་ཡང་མེད། མཇུག་ལས་སྭཱ་ཧཱ་ཡང་མེད། གཉིས་པ་གི་སྐབས་ལུ་ཨོཾ་ཡོད་གུ་ལས། མཇུག་ལས་རྣམ་བཅད་ཀྱི་རྟིང་ཤུལ་ལུ་སྭཱ་ཧཱ་ཡོད། གསུམ་པ་གི་སྐབས་ལུ་གུ་ལས་ཨོཾ་ཡོད། མཇུག་ལུ་ན་དེ་གུ་འོག་ལུ་ཨ་ཅུ་དང་དེ་ལས་ཡ་ཐེབས་ཅིག་ཡོད། དེ་ལས་སྭཱ་ཧཱ་བཏགས་ཏེ་གི་ཡོད། ཏེ་ཨ་ནི་ཧམ་པ་གསུམ་སྦེ་ཡོད་ཟེར་ཞུ་ནི་ཨིན། ད་འདི་ལྷག་སྟེ་གི་སྦེ་ཞུ་དགོཔ་ཅིག་འབད་བ་ཅིན། ཧེ་དྷརྨ་ཧེ་ཏུ་པྲ་བྷ་ཝ་ཧེ་ཏུན་ཏེ་ཤཱན་ཏ་ཐཱ་ག་ཏོ་ཡ་ཝ་ཏད། ཏེ་ཤཱན་ཅ་ཡོ་ནི་རོ་དྷ་ཨེ་ཝམ་ཝཱ་དི་མ་ཧཱ་ཤྲ་མ་ཎཱ་ཧ། ད་དེ་ནང་ལུ་ང་གིས་ཤཱན་ཟེར་མཁྱེན་ཟེར་མེན་པར་ཤཱན་ཟེར་ལྷག་སྟེ་གི་ཕུལ། ད་འདི་ལྷག་དགོ་མིའི་རྒྱུ་མཚན་འདི་ཏེ་ཤཱན་ཟེར་མི་འདི་ད་ཏེ་ཤཱམ་ཟེར་ཧེ་མ་ཁོ་ར་གི་ཡི་གུ་འདི་དེ་རྣམས་ཀྱིས་ཟེར་འོངམ་ད་ལུ་ཏེ་ཤཱམ་ཟེར་ཡོདཔ་མས། ཏེ་ཕར་ལམ་ནང་ལུ་ཏ་འདི་ཕྱདཔ་ད་དེ་ལས་ན་ལུ་འགྱུར་ཡར་སོ། རྟིང་ཤུལ་གྱི་ད་རུང་ཏེ་ཤཱམ་ཟེར་མི་ཅིག་ཡོད། ཨ་ནི་ཕར་ལུ་ན་ཙ་དང་ཕྱདཔ་ད་དེ་ལས་ཚུར་ཁ་ཐུག་གི་ན་འདི་ཉ་སྦེ་ཡར་སོ་ནི་འདི་གིས་ཏེ་ཨ་ནི་ཁག་གཉིས་སྦེ། ཏེ་ཡིན་རྒྱུ་གི་ཏེ་ཤཱམ་ཟེར་མི་འདི་ཨིན། དེ་རྣམས་ཀྱིས་ཟེར་མི་འདི་ཨ་ནི་འབྲེལ་སྒྲ་དང་བཅས་པ་མང་ཚིག་ཨིན། ཏེ་ཨ་ནི་ཡོད་ནི་འདི་གིས་ད་ལྟོ་གི་སྐབས་ལུ་མཁྱེན་ཟེར་མི་འདི་ཏེ་གོ་བ་ལེན་མ་ཚུགསཔ་ཅིག་འགྱོཝ་ཨིན། ཏེ་མཁྱེན་ཟེརཝ་ད། ད་ཨ་ནི་འབདཝ་ད་ཏེ་ཤཱན་ཏ་ཐཱ་ག་ཏོ་ཡ་ཝ་ཏད། ཏེ་ཤཱན་ཅ་ཡོ་ཟེརཝ་ད་ལུ་ཏེ་གོ་བ་ལེགས་ཤོམ་སྦེ་ར་ལེན་ཚུགས་པའི་གི་ཏེ་ཚིག་ལུ་འགྱུར་ཚུགསཔ་ཨིན། དེ་ལས་གཉིས་པ་འདི་གི་སྐབས་ལུ་ཨོཾ་ཡེ་དྷརྨ་ཧེ་ཏུ་པྲ་བྷ་ཝ་ཧེ་ཏུན་ཏེ་ཤཱན་ཏ་ཐཱ་ག་ཏོ་ཡ་ཝ་ཏད། ཏེ་ཤཱན་ཅ་ཡོ་ནི་རོ་དྷ་ཨེ་ཝམ་ཝཱ་དི་མ་ཧཱ་ཤྲ་མ་ཎཱ་ཧ་སྭཱ་ཧཱ། དེ་ལས་གསུམ་པ་གི་སྐབས་ལུ་ཨོཾ་ཡེ་དྷརྨ་ཧེ་ཏུ་པྲ་བྷ་ཝ་ཧེ་ཏུན་ཏེ་ཤཱན་ཏ་ཐཱ་ག་ཏོ་ཡ་ཝ་ཏད། ཏེ་ཤཱན་ཅ་ཡོ་ནི་རོ་དྷ་ཨེ་ཝམ་ཝཱ་དི་མ་ཧཱ་ཤྲ་མ་ཎཱ་ཡ་སྭཱ་ཧཱ། ཨ་ནཱ་ནང་ལུ་ད་ཧ་འདི་ལུ་ཡ་བཏགས་འོངམ་ད་ལུ་ཡ་བཏགས་བཏགས་ཏེ་གི་ནམ་ར་འོང་རུང་ཧི་ཡ་ཟེར་ལྷག་དོ། ཧ་ཡ་ཟེར་མི་འདི་མེན་ཟེར་ཞུ་ནི་ཨིན། དེ་ལས་ཧི་ཡ་ཝ་དཏ་ཟེར་མི་འདི་ལུ་ད་དང་ཏ་སྦེ་འབྲི་མི་ཡང་ཡོད། ད་གཉིས་བརྩེགས་ད་ད་གཉིས་སྦེ་ད་དང་ད་རྟིང་ཤུལ་གྱི་ད་སྦེ་འབྲི་མི་ཡང་ཡོད། ཧི་ཡ་ཝ་དཏ་ཟེར་ཨ་ནི་གང་རུང་འབྲི་མི་ཏེ་ཧེ་མ་ལས་ཏེ་ཁག་གཉིས་སྦེ་འབྲི་སྟངས་ཏེ་ད་ལྟོའི་གཞུང་ལུགས་ལས་ཁག་གཉིས་སྦེ་འབྲི་སྟངས་ཡང་བཤད་དེ་གི་འདུག། ཏེ་འདི་ནང་ལུ་ད་ཨེ་ནང་ལུ་ཨེ་ཨོཾ་ཡེ་དྷརྨ་ཟེརཝ་ད་ལུ་ཏེ་མ་འདི་ལུ་ཨ་ཅུ་བཏགས་སྦེ་སྦེ་ཏེ་ལ་ལུ་ལུ་མ་གཉིས་བརྩེགས་ཐོན། མ་གཉིས་བརྩེགས་ཡོད་དེ་རེ་འབད་རུང་ཏེ་ཕུད་རྡོག་གཅིག་སྦེ་ལྷག་ནི་ཅིག་ར་ཨིན། ཏེ་ཨ་ཅུ་ཨིན་མི་འདི་ད་ལྟོ་གི་མང་ཚིག་ཨིན། གཞན་འདི་བཞིན་འདི་གི་རྟིང་ཤུལ་ཏེ་ཨ་ཅུ་གི་རྟིང་ཤུལ་ལུ་ཏེ་རྣམ་བཅད་ཡོད་པའི་རྣམ་བཅད་འདི་ཚུར་ལོག་ནཱ་ཧ་དང་ཕྱད་ནི་འདི་གིས་ཏེ་རྣམ་བཅད་ག་ཏེ་མེད་པར་ཏེ་ཡེ་འགྱོ་དགོཔ་གི་ཏེ་གདོང་ཁ་གུ་ཐོན་སོང་ནི་འདི་གིས་ཏེ་མཚམས་སྦྱོར་ལས་བརྟེནམ་ད་ཏེ་འདི་ནང་ལུ་རྣམ་བཅད་འདི་ཡེ་འགྱོཝ་ཨིན་ཟེར་ཞུ་ནི་ཨིན། དེ་ལས་ད་འདི་མཇུག་མཇུག་ར་ཨོཾ་སུ་པྲ་ཏིཥྛ་བཛྲ་ཡེ་སྭཱ་ཧཱ་ཟེར་མི་འདི་གིས་ཏེ་ལྔ་སྦྱོར་གྱི་སྐབས་ལུ་ཡོད། རྟིང་ཤུལ་གསལ་བྱེད་ཀྱི་སྐབས་ལུ་ཨོཾ་སུ་པྲ་ཏིཥྛ་བཛྲ་ཡ་སྭཱ་ཧཱ་ཟེར་ཡོད། ཏེ་གཉིས་ཀ་ར་ལྡན་ཟེར་ཞུ་ནི་ཨིན། ད་ཧེ་མ་གི་སྐབས་ལུ་བཛྲ་ཡེ་སྭཱ་ཧཱ། རྟིང་ཤུལ་གྱི་སྐབས་ལུ་བཛྲ་ཡ་སྭཱ་ཧཱ་ཟེར། ཏེ་ཨ་ནི་རྟིང་ཤུལ་ལུ་ཨ་ཅུ་དང་ཡ་སྦེ་བཏགས་དགོ་མི་འདི་སྭཱ་ཧཱ་དང་ཕྱདཔ་ད་ལུ་ད་ལྟོའི་གཞུང་ལུགས་ཀྱི་འབདཝ་ད་ལུ་ཏེ་དེ་སྦེ་འདི་མང་ཤོས་ལུ་དེ་སྦེ་ཕོག། ཨོཾ་ལས་བརྟེན་ཏེ་གིས་ཨོཾ་སུ་པྲ་ཏིཥྛ་བཛྲ་ཡ་སྭཱ་ཧཱ་ཟེར་འོང་མི་འདི་ནི་ཨིན་ཟེར་བཤདཔ་ཨིན། ད་འདི་ནང་ལུ་ད་འབྲུ་དོན་འདི་ཏེ་ལེགས་ཤོམ་སྦེ་ཏེ་ག་ར་གིས་མཁྱེན་ཤོང་། ཏེ་དུམ་གྲ་ཅིག་ཏེ་དེ་ནང་ལུ་ཞུ་དགོཔ་ཅིག་འབད་བ་ཅིན། དེ་གི་ཏེ་ཚིགས་བཅད་སྦེ་ཤོ་ལོ་ཀ་སྦེ་མ་ལོ་ཙཱ་བ་ཚུ་གིས་མཛད་གནང་མི་ལྟར་དུ་ར་ཏེ་དེ་ནང་ལུ་ཞུ་བ་ཕུལ་ནི་ཨིན། གང་དག་ཆོས་རྣམས་རྒྱུ་ལས་རབ་ཏུ་བྱུང་། རྒྱུ་དེ་དེ་བཞིན་གཤེགས་པས་བཀའ་སྩལ་ཏེ། དེ་རྣམས་ལ་ཡང་འགོག་པ་གང་ཡིན་པ། དེ་གིས་གསུང་བ་དགེ་སྦྱོང་ཆེན་པོའོ། ཟེར་མི་འདི་ར་ཨིན་ཟེར་ཞུ་ནི་ཨིན། ཏེ་ལ་ལུའི་ཁ་ལས་ཕར་སྡིག་པ་ཅི་ཡང་མི་བྱ་ཞིང་། དགེ་བ་ཕུན་སུམ་ཚོགས་པར་བྱེད། རང་གི་སེམས་ནི་ཡོངས་སུ་འདུལ། འདི་ནི་སངས་རྒྱས་བསྟན་པ་ཡིན། ཟེར་མི་ཅིག་ཏེ་དེ་སྦེ་ཐོནམ་ཨིན། ཏེ་ཨིན་རུང་འདི་ད་ལྟོ་གི་སྐབས་ལུ་ཏེ་སྔགས་འདི་དང་གཅིག་ཁར་ལུ་མེད། ཏེ་འདི་སྔགས་འདི་ཏེ་སོ་སོ་སྦེ་ར་ཡོད་ཟེར་ཞུ་ནི་ཨིན། ཏེ་འདི་སྔགས་གཞན་བཟུམ་ཅིག་འབད་བ་ཅིན་འདི་ ཏེ་ཨ་ནི་གི་སྐབས་ལུ་སརྦ་པཱ་པསྱ་ཀ་ར་ཎ་ཀུ་ཤ་ལ་སྱ་ཨུ་པ་སམ་པ་དཱ། སྭ་ཅི་ཏ་པ་རི་དྷ་མ་ནམ་ཨེ་ཏད་བུདྡྷ་ཨ་ནུ་ཤ་ས་ནམ་ཟེར་མི་ཅིག། ཏེ་ཨ་ནི་འདི་འབད་བ་ཅིན་ཏེ་སྡིག་པ་ཅི་ཡང་མི་བྱ་ཞིང་། དགེ་བ་ཕུན་སུམ་ཚོགས་པར་སྤྱད། རང་གི་སེམས་ཡོངས་སུ་འདུལ། འདི་ནི་སངས་རྒྱས་བསྟན་པ་ཡིན་ཟེར་མི་འདི་ཡང་མེན་པར་འདི་ནི་སངས་རྒྱས་བསྟན་པའི་རྗེས་ཟེར་མི་ཅིག་སྔགས་ནང་ལུ་དེ་སྦེ་ཐོནམ་ཨིན་ཟེར་ཞུ་ནི་ཨིན། དེ་ལས་ད་རུང་ཏེ་རབ་གནས་ཀྱི་ཁ་སྐོང་རྩ་བ་ར་ཨོཾ་སུ་པྲ་ཏིཥྛ་བྷ་དྲ་ཡེ་སྭཱ་ཧཱ་ཟེར་མི་འདི་གི་ཏེ་དོན་དག་བཟུམ་ཅིག་འབད་བ་ཅིན་ཏེ་ཨོཾ་འདི་སྔགས་ཀྱི་འགོ་འདྲེན་སྦེ་ར་ཨིན། སུ་པྲ་ཟེར་མི་འདི་གིས་སུ་ལེགས་པ། པྲ་རབ་ཏུ། ཏིཥྛ་གནས་པ། བྷ་དྲ་ཡེ་ཟེར་མི་འདི་གིས་ཏེ་རྡོ་རྗེ་ཡི་སྒོ་ནས་ཟེར། ཨ་ནི་སྐབས་ལུ་སྭཱ་ཧཱ་ཟེར་ན་བྱིན་གྱིས་བརླབ་ནིའི་ཆེད་དུ་ལུ་ཨིན་པས། ཨ་ནི་འབད་ནི་སུ་པྲ་ཏིཥྛ་བྷ་དྲ་ཡེ་སྭཱ་ཧཱ་ཟེར་རུང་འདྲ། ཨོཾ་སུ་པྲ་ཏིཥྛ་བྷ་དྲ་ཡ་སྭཱ་ཧཱ་ཟེར་རུང་འདྲ། ད་འདི་དོན་གཅིག་སྦེ་ར་ཏེ་ད་ལྟོའི་སྐབས་ལུ་དེ་སྦེ་མཁྱེན་དགོཔ་ཨིན། ཏེ་ཨ་ནཱ་ནང་ལུ་ཏེ་ཨོཾ་སུ་ཏྲ་ཏི་ཏྲ་བྷ་དྲ་ཡེ་སྭཱ་ཧཱ་ཟེར་སླབ་འགྱོ་ཅི་འབད་བ་ཅིན་འདི་གི་གོ་བ་ཏེ་ཕྱི་འགྱུར་སྦེ་འགྱོཝ་ཨིན། སུ་ཏྲ་ཟེར་ཡར་སོངམ་འགྱོ་ཅི་འབད་བ་ཅིན་ཨམ་སྲུ་གི་སྐྱེ་ནི་གི་ཏེ་ས་རིས་ཅིག་ལུ་ཏེ་སུ་ཏྲ་ཟེར་ཏེ་གོ་བ་དེ་སྦེ་ལེན་ཡང་འོང་། ཏི་ཏྲ་ཟེར་བ་ཅིན་ཞེན་པ་ལོག་པའི་གི་ཚིག་ཨིན། ཨ་ནི་འབདཝ་ད་ལུ་ཏེ་ས་རིས་འདི་ལུ་ཏེ་ས་རིས་གྱོན་མི་འདི་ལུ་ཞེན་པ་ལོག་པའི་གི་ཏེ་གོ་བ་ལེན་འགྱོཝ་ལས་བརྟེན་ཏེ་གིས་ཏེ་སྒྲ་མ་དག་པ་ཅིན་ཏེ་རྐྱེན་འདི་ལས་བརྟེན་ཏེ་གིས་ཏེ་ནོར་བ་ཐོནམ་ཨིན་ཟེར་འཛོལ་བ་ཐོནམ་ཨིན་ཟེར་ཏེ་དེ་སྦེ་གསུངམ་ཨིན། བཀའ་དྲིན་ཆེ།